བཅོམ་ལྡན་སྣང་མཛད་ཟེར་གྱི་ཐུབ་པ་ཀུན་ཏུ་བཟང་པོ་གིས། མཐུ་སྟོབས་ཀྱི་རྡོ་རྗེ་ལག་ན་འཛིན་ནས་བྷང་ག་ལ་རྗེ་བཙུན་ཏི་ལའི་ཞབས་ལ་གསོལ་བ་འདེབས། ད་རྒྱ་གར་ནང་གི་གྲུབ་ཆེན་ད་ཏི་ལི་པའི་གི་རྣམ་ཐར་ནང་ལུ་ད་ཁག་གསུམ་ཡོད་པས། དེ་གཅིག་འདི་གདུལ་བྱ་ང་བཅས་ར་སེམས་ཅན་བློ་དམན་པ་འདི་ཚུ་དང་མཐུན་པ་སྦེ་ཏེ་ང་བཅས་ར་བཟུམ་སྦེ་ར་ལམ་སྦྱང་ཡི་གི་ཚུལ་བསྟན་པའི་གི་མཛད་རྣམ་གཅིག། གཅིག་གདུལ་བྱ་ཏེ་བར་མ་ཚོགས་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་བསགས་བསགསཔ་མེན། ཚོགས་མ་པ་ལས་མ་བསགས་པའི་མེན་པར་རིང་ཏོག་ཏོ་ཅིག་བསགས་བསགས་པའི་གི་གདུལ་བྱ་བར་མ་དང་བསྟུན་ཏེ་སྦེ་ད་སངས་རྒྱས་སྤྲུལ་པའི་སྐུར་བསྟན་ཚུལ་གཅིག། དེ་ལས་ཏི་ལི་པའི་རྣམ་ཐར་གཅིག་འདི་ད་གདུལ་བྱ་གནམ་མེད་ས་མེད་བསོད་ནམས་ཅན་ཏེ་མཆོག་དང་མཐུན་པ་སྦེ་ད་རྫོགས་པའི་སངས་རྒྱས་ཁོ་ར་ཨིནམ་བསྟན་ཚུལ་གཅིག་སྦེ་ཏེ་ཁག་གསུམ་ཡོདཔ་ད། ཏེ་ད་རིས་ཀྱི་འདི་ཏེ་ང་བཅས་ར་གདུལ་བྱ་དམན་པ་དང་མཐུན་པ་སྦེ་བསྟན་ཏེ་སྦེ་ལམ་སྦྱང་ཚུལ་འདི་ཏེ་ཞུ་བའི་སྐབས་ཨིན། ད་གྲུབ་ཆེན་ཏི་ལི་པ་གིས་ད་རྫུ་འཕྲུལ་འདྲ་མི་འདྲ་སྟོན་ཏེ་སྦེ་ཏེ་སེམས་ཅན་གྱི་དོན་མཛད་པའི་གི་ལོ་རྒྱུས་ཞུ་བའི་སྒང་ར་ཡོད། ད་ད་རིས་ཀྱི་འདི་ད་རྒྱ་གར་ལྷོ་ཕྱོགས་ཁ་ཐུག་ལུ་ད་རྒྱང་འཕེན་ཟེར་མི་གི་ཕྱི་རོལ་མུ་སྟེགས་པ་ཨིན་པས། ཨ་ནི་ཕྱི་རོལ་མུ་སྟེགས་པའི་གི་ཆོས་ལུགས་འཛིན་མི་ཅིག་ཡོདཔ་ཨིན་ཟེར་ཨིན་མས། ད་ཨ་ནི་ཕྱི་རོལ་མུ་སྟེགས་པའི་གི་ཆོས་ལུགས་འཛིན་མི་གི་པཎྜི་ཏ་ད་སྦོམ་ཤོས་ཅིག་ཨིན་པས། མཐོ་ཤོས་ཅིག་ཨིན་པས། ད་ཨ་ནི་ད་ཕྱི་རོལ་མུ་སྟེགས་པའི་ཆོས་ལུགས་འཛིན་མི་པཎྜི་ཏ་སྦོམ་ཤོས་འདི་དང་ཏེ་ང་བཅས་ར་ནང་པའི་གི་ཆོས་འབད་མི་གི་པཎྜི་ཏ་ཅིག་ཏེ་ལས་རྒྱུ་འབྲས་ཟེར་མི་འདི་བདེན་ག་མི་བདེན་ག་ཟེར་དེ་གི་སྐོར་ལས་རྩོད་པ་རྐྱབ་རྐྱབ་ཨིན་ཟེར་མས། ནང་པ་གི་བླམ་འདི་གིས་འབད་བ་ཅིན་ལས་རྒྱུ་འབྲས་བདེན་ཟེར། ཕྱི་རོལ་པའི་གི་བླམ་འདི་གིས་འབད་བ་ཅིན་ལས་རྒྱུ་འབྲས་མི་བདེན་ཟེར་ཨ་ནི་སྦེ་རྩོད་པ་རྐྱབ་ས་ལུ་ཏེ་ད་གྲུབ་ཆེན་ཏི་ལི་པ་དེ་ནང་བྱོན་བྱོནམ་མས། ཏེ་ཁྱེད་གཉིས་ག་ཅི་འབད་སྨོ་ཟེར་ད་ཅི་ཡང་ནི་ལས་རྒྱུ་འབྲས་ཁོ་གིས་འབད་བ་ཅིན་མི་བདེན་ཟེར་མས། ང་གིས་འབད་བ་ཅིན་བདེན་ཟེར་སླབ་པས་ཟེར་ཏེ་དེ་གི་སྐོར་ལས་རྩོད་པ་རྐྱབ་ཨིན་ཟེར་ཏེ་གྲུབ་ཆེན་ཏི་ལི་པ་ལུ་དེ་སྦེ་ཞུ་ཞུཝ་མས། དེ་ལས་གྲུབ་ཆེན་ཏི་ལི་པ་གིས་དེ་འབད་བ་ཅིན་ཏེ་ཁྱེད་ར་གཉིས་ངེ་གི་ཆོས་གོས་ཀྱི་མཐའམ་ལུ་བཟུང་སྨ་རེ་ཟེར་ད་ཨ་ནི་སྦེ་གསུངས་སྦེ་ཁོང་གཉིས་ཆོས་གོས་ཀྱི་མཐའམ་ལུ་བཟུང་ཅི། ཏེ་ད་གྲུབ་ཆེན་ཏི་ལི་པའི་གི་རྫུ་འཕྲུལ་གྱིས་སྦེ་མར་ས་འོག་ལུ་བྱོན། འབདཝ་ད་ལུ་དམྱལ་བ་ནང་ལུ་ཏེ་ང་བཅས་ར་ཟངས་སྦོམ་གྱི་ཁྲོ་ཆུ་བསྐོལ་ཏེ་སྦེ་བཞག་ནུག། ཨ་ནཱ་ལུ་སྡིག་པ་མེད་མི་འདི་ཚུ་ག་ར་ཨ་ནཱ་བཙུགས་ཏེ་སྦེ་ཏེ་ཆུ་ཚན་ནང་བཙོ་སྟེ་ཟེར། ཏེ་ཨ་ནི་ཟངས་སྦོམ་ཅིག་བསྐོལ་ཏེ་སྦེ་ཏེ་དེ་ནང་ལུ་སེམས་ཅན་ག་ཡང་མིན་འདུག་ཟེར་མས། ཏེ་ཨ་ནི་འབདཝ་ད་ལུ་མུ་སྟེགས་པ་འདི་གིས་ཏེ་དམྱལ་བའི་ལས་མཁན་འདི་ཚུ་ལུ་དྲི་དོ་ཨིན་པས་ད། ད་ཨ་ནི་ཁོང་གཉིས་འདི་གྲུབ་ཆེན་པའི་གི་རྫུ་འཕྲུལ་ལས་ཏེ་མར་དམྱལ་བ་ལུ་ལྷོད་སོཔ་མས། ད་ཨ་ནི་དམྱལ་བ་ལུ་ལྷོད་དེ་སྦེ་ཏེ་དེ་ལུ་མུ་སྟེགས་པ་འདི་གིས་དམྱལ་བའི་ལས་མཁན་འདི་ལུ་ད་ཨ་ནི་ག་ཅི་གི་དོན་དག་ལུ་ཨིན་ན་ཟེར་དྲིཝ། ཆ་ཁྱབ་འདི་ག་ཅི་འབད་མི་ཨིན་ན་ཟེར་དྲིཝ་ད་ཚེ་རབས་ཧེ་མ་ལུ་སྡིག་པའི་ལས་བསགས་མི་ཆ་ཁྱབ་ཤིཝ་ད་ལུ་ཨ་ནཱ་བཙོཝ་ཨིན་ཟེར་སླབ་ཨིན་པས་ཟེར་མས། ད་ཨ་ནི་སྟོངམ་འདི་ནང་ལུ་ཏེ་ད་ལྟོ་ཡང་འཛམ་བུ་གླིང་ནང་ལུ་མུ་སྟེགས་པའི་གི་བླམ་ལས་རྒྱུ་འབྲས་ཟེར་མི་འདི་མི་བདེན་ཟེར་ཏེ་ད་སྡིག་པ་གནམ་མེད་ས་མེད་བསགས་ཏེ་སྦེ་འབད་མི་ཅིག་ཨ་ནི་ཤིཝ་ཅིག་ཨ་ནཱ་ལུ་སྐྱེ་ནི་ཨིན་ཟེར་དམྱལ་བའི་ལས་མཁན་འདི་ཚུ་གིས་ཏེ་མུ་སྟེགས་པའི་གི་བླམ་འདི་ལུ་ཨ་ནི་སྦེ་སླབ་ལོ། འདི་གིས་ཁོ་གནམ་མེད་ས་མེད་འདྲོག། ད་ལྟོ་ར་ང་ཤི་བ་ཅིན་དེ་ནང་སྐྱེ་ནི་མེན་སྨ་རེ་མནོ་སྟེ་སྦེ་འདྲོག་སྟེ་སྦེ། ད་ཨ་ནི་ཁ་ལས་ཨའོ་ལས་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་བྱུང་མི་དམྱལ་བ་སྐྱེ་ནི་ཟེར་མི་འདི་བདེན་པས་ཟེར་ད་ཨ་ནི་སྦེ་ཡིད་ཆེས་བྱུང་ཡི་ཟེར་མས། ད་ད་ལྟོ་ར་ད་ལས་སྡིག་པ་འབད་བ་ཅིན་ཏེ་འབྲས་བུ་སྡུག་བསྔལ་མྱོང་སྟེ་དམྱལ་བ་སྐྱེ་ནི་ཨིན་པས། ད་ང་གིས་ལས་རྒྱུ་འབྲས་ཟེར་མི་འདི་མི་བདེན་ཟེར་སྡིག་པའི་ལཱ་ལེ་ཤ་འབད་དེ་ང་ཡང་ད་ལྟོ་ར་དམྱལ་བ་མི་སྐྱེ་ག་མནོ་སྟེ་སྦེ་ཏེ་གནམ་མེད་ས་མེད་ཚ་གྱང་ལང་ཅི་ཟེར། དེ་ལས་མར་དམྱལ་བ་ནང་ལུ་ཏེ་ཁོང་གཉིས་དམྱལ་གྱི་གནས་འདི་ཚུ་ད་བལྟ་ཚརཝ་ད་ལུ་དེ་ལས་དོ་རུང་གྲུབ་ཆེན་ཏི་ལི་པ་གིས་ཏེ་ཁོ་གི་རྫུ་འཕྲུལ་གྱིས་སྦེ་ད་ཁོང་གཉིས་ཆོས་གོས་ཀྱི་མཐའམ་ཁ་ལུ་བཟུང་བཅུག་སྦེ་ཡར་ལྷ་ཡི་གི་ཡུལ་ལུ་ཏེ་འཁྱིད་ཀྱི་ཟེར་མས། ཏེ་ཡར་ལུ་འཁྱིད་བསྐྱལཝ་ད་ལུ་ད་ལྷ་ག་ར་ཏེ་ལྷ་མོ་འདི་ཚུ་དང་གཅིག་ཁར་ལུ་ཏེ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་སྤྲོ་ཏོག་ཏོ་སྡོད་ནུག་ཟེར་མས། ཏེ་ས་གོ་ཅིག་ནང་ལུ་ལྷ་ཡི་གི་བུ་ག་ཡང་མེད་པར་བུམོ་ཙང་ཙང་གཅིག་རྩེ་སྟེ་སྦེ་སྡོད་ནུག་ཟེར་མས། ཏེ་འདི་ག་ཅི་འབད་འོང་ག་དེ་སྦེ་ཨིན་ན་ཟེར་དྲིཝ་ད་ལུ་ཏེ་ད་ནི་ལྷ་ཡི་བུམོ་འདི་ཚུ་གིས་སླབ་ཨིན་པས་ཟེར་མས། ཏེ་དགེ་བ་སྒྲུབ་སྟེ་སྦེ་འབད་མི་ཆ་ཁྱབ་ཤི་སྟེ་སྦེ་ནཱ་ལྷ་ལུ་སྐྱེ་འོང་མི་ཨིན་ཟེར། ཨ་ནི་ཏེ་དགེ་བ་སྒྲུབ་པའི་གི་འབྲས་བུ་ཨིན། ང་བཅས་ཚེ་རབས་སྔོན་མ་དགེ་བ་སྒྲུབ་ནི་འདི་གིས་ད་ལྟོ་དེའི་འབྲས་བུ་ལོངས་སྤྱོད་དེ་སྦེ་ཨིན་ཟེར། ཏེ་འཛམ་བུ་གླིང་ནང་ལུ་ལས་རྒྱུ་འབྲས་ཟེར་མི་འདི་བདེན་ཟེར་མནོ་ཧ་གོ་སྟེ་སྦེ་སྡིག་པ་སྤང་དགེ་བ་སྒྲུབ་སྦེ་འབད་མི་ཆ་ཁྱབ་ཤིཝ་ད་ལུ་ད་ནཱ་ང་བཅས་འབད་སར་སྐྱེ། ཏེ་ང་བཅས་དང་གཅིག་ཁར་ལུ་རྩེདམོ་རྩེ་སྤྲོ་སྟོན་སྦེ་དེ་སྦེ་སྡོདཔ་ཨིན་ཟེར་ཏེ་སླབ་ཨིན་པས་ཟེར་མས། དེ་ལས་ཏེ་སློབ་དཔོན་གྱིས་ཡང་ལྷ་ཡི་ཞིང་ཁམས་ནང་ལས་ད་གྲུབ་ཆེན་ཏི་ལི་པ་གིས་ཁོང་གཉིས་ལོག་ཏེ་ཆོས་གོས་ཀྱི་མཐའམ་ལུ་བཟུང་བཅུག་སྟེ་སྦེ་མར་ཏེ་འཛམ་བུ་གླིང་ནང་ལུ་ཏེ་བསྐྱལ་ནུག། དེ་ལས་མར་ལོག་ལྷོདཔ་ད་ལུ་ཏེ་མུ་སྟེགས་པ་འདི་ད་གྲུབ་ཆེན་ཏི་ལི་པ་ལུ་གནམ་མེད་ས་མེད་དད་དེ་སྦེ་གྲུབ་ཆེན་ཏི་ལི་པ་གིས་རྗེས་སུ་བཟུང་སྟེ་སྦེ་ད་དབང་དང་གདམས་ངག་འདི་ཚུ་གནང་སྦེ་སྒོམ་བཅུགཔ་ད་ལུ་ཏེ་གྲུབ་པ་ཐོབ་སྟེ་སྦེ་ཡར་སོ་ཡི་ཟེར་མས། ཏེ་གྲུབ་པ་ཐོབ་ཞིནམ་ལས་ཏེ་རྣལ་འབྱོར་པ་ཛི་ན་ཟེར་ཞུཝ་ཨིན་པས། ཏེ་ད་ལྟོ་ཡང་ཏེ་ལྷོ་ཕྱོགས་དཔལ་གྱི་རི་ཁ་ཐུག་ལུ་ཡོད་ཟེར་མས། དོ་རུང་ཚར་ཅིག་འབདཝ་ཅིག་ཁར་ལུ་གྲོང་ཁྱེར་པ་ཏ་ལི་པུ་ཏྲ་ཟེར་མི་འདི་ནང་ལུ་ད་མུ་སྟེགས་པ་ཏེ་གནམ་མེད་ས་མེད་ད་མཐུ་ཡོད་མི་ང་བཅས་འབད་བ་ཅིན་ངན་རྐྱབ་མི་ཨིན་པས། ཁོ་ར་དང་མ་འཆམ་ག་ར་ཁོ་ར་གི་སླབ་ལུ་མ་ཉན་མི་ག་ར་ཁོ་གིས་ངན་རྐྱབ་ར་ཅིག་ར་བསད་དོ་མས། ཨ་ནེམ་ཅིག་ཡོད་པས་ཟེར་མས། ཏེ་ད་གྲོང་ཁྱེར་པ་ཏ་ལི་པུ་ཏྲ་ཟེར་མི་འདི་བོད་སྐད་ལུ་བསྒྱུརཝ་ད་ལུ་ལྕགས་ནག་གི་བུ་ཟེར་སླབ་ཨིན་ཟེར་མས། ཏེ་ད་ང་གིས་ཨ་ནི་སྦེ་བལྟཝ་ད་ང་བཅས་ར་ཕར་བི་ཧར་ལུ་གི་རྒྱལ་ས་འདི་པཊ་ན་འབདཝ་ད་སྨོ་ཤིག་ལགས། ཨ་ནི་པཊ་ན་དེ་བཟུམ་ཅིག་ཨིན། ཏེ་ཨ་ནཱ་ལུ་མུ་སྟེགས་པ་ཨ་ནི་གནམ་མེད་ས་མེད་ཏེ་མུ་སྟེགས་འདྲོག་སི་སི་ཅིག་ཡོད་དོ་མས། ངན་རྐྱབ་མི། ཏེ་ཁོ་གིས་ཁོ་ར་དང་མ་འཆམ་མི་ག་ར་ངན་རྐྱབ་སྟེ་སྦེ་བསད་ནི་འདི་གིས་ཏེ་དེ་ནང་གི་གྲོང་ཁྱེར་ནང་གི་མི་ག་ར་འདྲོག་སྟེ་སྦེ་ཁོ་གིས་ག་སླབ་སྦེ་ཉན་མི་འབདཝ་ཨིན་ཟེར་མས། ཏེ་ཚར་ཅིག་འབདཝ་ཅིག་ཁར་ལུ་གྲུབ་ཆེན་ཏི་ལི་པ་གིས་ཨ་ནི་མུ་སྟེགས་ངན་རྐྱབ་མི་འདི་འབད་སར་འགྱོ་སྟེ་སྦེ་ཏེ་ཁོ་གིས་ཁོ་ལུ་ཏེ་སེམས་ཁར་ཕོག་པའི་གི་གཏམ་ལེ་ཤ་ཅིག་སླབ། གྲུབ་ཆེན་ཏི་ལི་པ་ཁོ་ར་ཁྱད་པར་དུ་འཕགས་པའི་གི་ལོ་རྒྱུས་ལེ་ཤ་ཅིག་གསུངས། ཏེ་ཨ་ནི་མུ་སྟེགས་འདི་ཏེ་མར་སྐྱོ་བའི་གི་ལོ་རྒྱུས་མུ་སྟེགས་འདི་ལུ་སྨད་པ་རྐྱབ་པའི་གི་ལོ་རྒྱུས་ལེ་ཤ་ཅིག་གསུངས་གསུངསམ་མས། ཨ་ནི་འབདཝ་ད་དེ་ལས་མུ་སྟེགས་འདི་ཙིགཔ་ཟ་སྟེ་སྦེ་ཏེ་ང་གིས་ཁྱོད་ཉིནམ་ཨ་ནེམ་ཅིག་ཁར་ལུ་བསད་ནི་སྨ་རེ་ཟེར། ང་གིས་མཐུ་རྐྱབ་སྟེ་སྦེ་ཁྱོད་ཞག་ལྔའི་རྒྱབ་ཁར་ར་ཁྱོད་བསད་ནི་སྨ་རེ་ཟེར། ཨ་ནི་མུ་སྟེགས་འདི་གིས་གྲུབ་ཆེན་ཏི་ལི་པ་ལུ་ཨ་ནི་སྦེ་སླབ་སླབཔ་ཨིན། ཏེ་ཨ་ནི་སྦེ་སླབ་ད་ལུ་ད་གྲུབ་ཆེན་ཏི་ལི་པ་གིས་གསུངས་གསུངསམ་མས། ཨིན་པས། ཁྱོད་ར་ནུས་པ་ཡོད་ཚུལ་མེད་ཚུལ་སྟོན་ཏེ་སྦེ་ང་བསད་ད་ཟེར། ཨ་ནི་སྦེ་གསུངམ་ད་དེ་གི་ཧེང་སྐལ་ར་ཁོ་ཙིགཔ་ཟ་སྟེ་སྦེ་ཏེ་ཁོ་གིས་དེ་ལས་ངན་སྒྲུབ་སྒྲུབ་ཨིན་ཟེར་མས། མཐུ་རྐྱབ་རྐྱབ་མས། ཨ་ནི་ངན་རྐྱབ་ད་ལུ་ཕར་གྲུབ་ཆེན་ཏི་ལི་པ་ལུ་ག་ཅི་ལཱ་མི་ཁག་པར་ཁོ་ར་གི་ཕམ་སྤུན་ཆ་ག་ར་ཁོ་ར་གིས་ཉན་ཏེ་གི་སྦེ་ཕར་གྲུབ་ཆེན་ཁར་བཏང་མི་འདི་ཕར་ལས་ཚུར་ལུ་ཁོ་རའི་སྤུན་ཆ་འདི་ཚུ་ཕོག་སྟེ་སྦེ་ཁོ་རའི་གཉེན་ཉེ་ཁོ་ག་ར་ཤི་སྟེ་སྦེ་ཏེ་ངུ་སྟེ་སྡོདཔ་ཨིན་ཟེར་མས། ཏེ་ཁོ་རའི་མཐུ་འདི་གིས་ཁོ་རའི་སྤུན་ཆ་ག་ར་ཤི་སྟེ་སྦེ་ངུ་སྡོདཔ་ད་ལུ་ད་གྲུབ་ཆེན་ཏི་ལི་པ་དེ་ནང་བྱོན་བྱོནམ་མས། ཨ་ནི་མུ་སྟེགས་པ་འདི་སྦེ། ད་མུ་སྟེགས་པ་འདི་འབད་སར་བྱོན་སྦེ་གྲུབ་ཆེན་གྱིས་མུ་སྟེགས་པ་འདི་ལུ་གསུངས་གནང་ནུག་མས། ཁྱོད་ཀྱིས་ང་ལུ་ངན་རྐྱབ་ནི་འདི་གིས་ང་སྲོག་བཅད་མ་གནང་ཟེར། ཁྱོད་རའི་སྤུན་ཆ་འདི་ཚུ་བཅད་མེདཔ་བཟོ་ད་འདུག་ཟེར་ཨ་ནི་སྦེ་གསུངམ་ད་ལུ་ཧེང་སྐལ་ར་མུ་སྟེགས་པ་འདི་ཏེ་དེ་ལས་སེམས་ཟུག་རྐྱབ་སྟེ་སྦེ་སྡུག་བསྔལ་མྱོང་ཡི་ཟེར་མས། ཏེ་དེ་ལས་གྲུབ་ཆེན་ཏི་ལི་པ་གིས་ད་མུ་སྟེགས་པ་འདི་ལུ་ཏེ་ཁྱོད་རའི་གི་སྤུན་ཆ་འདི་ཚུ་ཏེ་ཨ་ནི་སྦེ་ཤིཝ་ད་ལུ་ཏེ་ཁྱོད་སེམས་ཁ་ལུ་སྡུག་བསྔལ་ཕོགཔ་མས་ག་ཟེར། ད་ཁྱོད་རའི་སྤུན་ཆ་འདི་ཤི་བའི་སྐབས་ལུ་ཁྱོད་སེམས་ཁ་ལུ་སྡུག་བསྔལ་བྱུང་དོ་བཟུམ་སྦེ་ཏེ་ཁྱོད་ཀྱིས་ཏེ་རོགས་གཞན་མི་ཆ་ཁྱབ་བསད་པའི་སྐབས་ལུ་ཏེ་གཞན་མི་འདི་ཚུ་གི་གཉེན་ཉེ་འཁོར་འདི་ཚུ་ཨ་ནི་ཚུན་ཚོད་ཀྱི་སྡུག་བསྔལ་བྱུང་དོ་འོང་ཟེར། ད་ཨ་ནི་སྦེ་གསུངས་གནང་ཡི། དེ་ལས་ད་རུང་གྲུབ་ཆེན་ཏི་ལི་པ་གིས་ད་ཁྱོད་ཀྱི་གཉེན་ཉེ་འཁོར་འདི་ཚུ་ལོག་ལོང་སྟེ་སྦེ་ཏེ་ད་ཨ་རྟག་ཁ་ལུ་སྦེ་འོངམ་ད་འབད་བ་ཅིན་ཁྱོད་ཀྱིས་ཤུལ་ལས་གཞན་ཁ་ལུ་མཐུ་མི་རྐྱབ་ག་ཟེར་གསུངས་གནང་ནུག། ཏེ་དེ་ལས་ཁོ་གིས་ཨ་ནི་མུ་སྟེགས་པ་འདི་གིས་ད་ངེའི་སྤུན་ཆ་འདི་ཚུ་ཨ་རྟག་ཁ་ལུ་སྦེ་མཐོངམ་ད་འབད་བ་ཅིན་ད་ང་གིས་གཞན་ལུ་རྩ་ལས་མཐུ་མི་རྐྱབ། ཧེ་མ་འབད་མི་ལཱ་འདི་ང་གིས་འཛོལ་ར་འཛོལ་སོ་ནུག་ཟེར། ཏེ་ཧེ་མ་འབདཝ་ལས་ངེའི་སེམས་ཁ་ལུ་འགྱོད་པ་ཨ་ནི་བཟུམ་ཚུ་ཚུ་སྐྱེས་ད་འབད་བ་ཅིན་ད་ནཱ་ལས་ཕར་ད་ཏེ་དེ་བཟུམ་མའི་གི་ལཱ་ངན་པ་ངན་རྐྱབ་མཐུ་རྐྱབ་སྟེ་སྦེ་རོགས་བསད་ནི་ལཱ་འདི་ང་འདི་ག་ཏེ་འབད་ནི་འབད་ར་མེད་པས་ཟེར། ཏེ་གྲུབ་ཆེན་ཏི་ལི་པ་ལུ་ཨ་ནི་སྦེ་ཏེ་ཞུ་ཞུཝ་ཨིན་པས། ད་མུ་སྟེགས་པ་འདི་གིས། དེ་ལས་གྲུབ་ཆེན་ཏི་ལི་པ་གིས་ཏེ་ནུས་པ་བཏོན་ཏེ་སྦེ་ལོག་ཁོ་རའི་གི་སྤུན་ཆ་ཆ་ཁྱབ་ཧེ་མ་ཏེ་ད་ཁོ་གིས་གྲུབ་ཆེན་ཏི་ལི་པ་ལུ་ངན་རྐྱབ་ད་ལུ་ཁོང་ཆ་ཁྱབ་ག་ར་ཚར་ཤི་སོང་པ། ཨ་ནི་ལོག་གྲུབ་ཆེན་གྱིས་ལོག་ཨ་རྟག་ཁ་ལུ་སྦེ་ཧོངས་སྦེ་ཏེ་འབདཝ་ད་ལུ་ད་ཨ་ནི་ཕྱི་རོལ་མུ་སྟེགས་པའི་གི་མི་འདི་གིས་ད་ཏེ་གྲོང་ག་ཅི་ལོ་གྲུབ་ཐོབ་ཁྱད་པར་དུ་འཕགས་པ་ཅིག་ཨིན་པས་ཟེར་ཏེ་ཤེས་ཏེ་སྦེ་ད་གྲུབ་ཐོབ་པའི་ཞབས་ལུ་གཏུགས་མུ་སྟེགས་པ་འདི། དེ་ལས་ཕྱག་ཞུ་སྦེ་འབདཝ་ད་ལུ་ཏེ་དབང་དང་གདམས་ངག་འདི་ཚུ་གནང་སྦེ་ཏེ་སྒོམ་སྟེ་སྦེ་འབདཝ་ད་ལུ་ད་ཨ་ནི་ཕྱི་རོལ་མུ་སྟེགས་པ་འདི་གྲུབ་ཆེན་ཏི་ལི་པ་ལུ་ཏེ་དད་པ་སྐྱེས་ཏེ་སྦེ་ད་གྲུབ་ཆེན་ཏི་ལི་པའི་གི་ད་སློབ་མ་སྦེ་གྱུར་སོཔ་མས། ཏེ་ཤུལ་ལས་ད་རྣལ་འབྱོར་ཉི་ཟླ་འཛིན་ཟེར་མི་གི་གྲུབ་ཐོབ་ཅིག་ལུ་གྱུར་སོ་ཡི་ཟེར་ཨིན་མས། ཏེ་དེ་ལས་ད་གྲུབ་ཆེན་ཏི་ལི་པ་ད་བང་ག་ལ་ལུ་བྱོན་ཡི་ཟེར་མས། ད་བང་ག་ལ་འདི་ད་བེང་གལ་དེཤ་ལུ་ང་བཅས་ར་བེང་གལ་ཟེར་མི་འདི་ཚུ་མས། ཨ་ནཱ་ལུ་བྱོན་ཏེ་སྦེ་ཏེ་བེང་ག་ལ་གི་དུར་ཁྲོད་ཅིག་ནང་ལུ་ཏེ་རྩྭ་ཡི་ཁྱིམ་ཆུང་ཀུ་ཅིག་བཟོ་སྦེ་བཞུགས་ཅི་ཟེར་མས། ཏེ་དེའི་སྐབས་ལུ་བེང་ག་ལ་གི་མི་མང་ཤོས་ཀྱིས་ཏེ་གྲུབ་ཆེན་ཏི་ལི་པ་ཨ་ནི་མཚམས་ཁང་འདི་ནང་ལུ་སྤང་ནི་ར་མེད་པར་ད་ཏིང་ངེ་འཛིན་སྒོམ་སྟེ་སྦེ་བཞུགས་སྦེ་མཇལ་ཡི་ཟེར་མས། ཨིན་རུང་ཏེ་གྲུབ་ཆེན་ཏི་ལི་པ་གིས་ད་དོན་དག་ངོ་མ་ལུ་ཁོ་རའི་གི་ཏེ་སྐུ་ལུས་འདི་གིས་ཡར་དག་པའི་གི་ཞིང་ཁམས་འོག་མིན་སྟུག་པོ་བཀོད་པའི་ཞིང་ཁམས་ནང་ལུ་བྱོན། དེ་ལས་འོག་མིན་སྟུག་པོ་བཀོད་པའི་ཞིང་ཁམས་ནང་ལུ་བྱོན་ཏེ་སྦེ་ཏེ་སངས་རྒྱས་རྡོ་རྗེ་འཆང་དང་མཇལ། ཏེ་སངས་རྒྱས་རྡོ་རྗེ་འཆང་ལས་ཏེ་ད་ཟབ་ཆོས་གདམས་ངག་ད་ང་བཅས་ར་བཀའ་ཡང་དག་པའི་ཚད་མ་ཤིན་ཏུ་རྨད་བྱུང་རྒྱུ་ཨིན་ཟེར་ད་རྡོ་རྗེ་འཆང་ལས་ཞུ་ཞུ་བའི་གི་གདམས་ངག་ཨིན། ཨ་ནི་ཚུ་ཞུ་སྟེ་སྦེ་ཏེ་མར་འཛམ་བུ་གླིང་ནང་ལུ་ལོག་སྟེ་སྦེ་ཏེ་སྤེལ་གནང་ཡི་ཟེར། དེ་བརྟེན་ཞིནམ་ལས་ཏེ་གྲུབ་ཆེན་ཏི་ལི་པ་ཁོ་ར་གིས་ཏེ་ང་ལ་མི་ཡི་བླ་མ་བས་ང་ཡི་བླ་མ་ཐམས་ཅད་མཁྱེན་ཟེར། ཁོ་ལུ་མི་ཡི་བླ་མ་དོན་དག་ངོ་མ་ལུ་ཁོ་ལུ་མི་ཡི་བླ་མ་ག་ཡང་མེད། ཁོ་གི་བླམ་འདི་ཏེ་ཆོས་སྐུ་རྡོ་རྗེ་འཆང་ཨིན་ཟེར། སངས་རྒྱས་ཨིན་ཟེར་ཨ་ནི་སྦེ་གསུངས་གནང་ཡི་ཟེར། ཏེ་མར་ལུ་བྱོན་སྦེ་ཏེ་ཨ་ནི་བཟུམ་སྦེ་གི་གསུང་འདི་ཚུ་གསུངས་གནངམ་ད་ལུ་ཏེ་བང་ག་ལ་གི་མི་འདི་ཚུ་གིས་གོ་སྟེ་སྦེ་ད་ཨ་ནི་བང་ག་ལ་གི་མི་འདི་ཚུ་ཡང་ཏེ་ད་གྲུབ་ཆེན་ལས་ཆོས་ཞུ་སྒོམ་སྦེ་ཏེ་བང་ག་ལ་གི་ཏེ་དེའི་སྐབས་ཀྱི་གཡུས་ཚན་ནང་གི་མི་མང་ཤོས་ཅིག་ག་ར་ཡང་ཏེ་ཡར་མཁའ་སྤྱོད་ལུ་དག་པའི་གི་ཞིང་ཁམས་ལུ་ཏེ་བྱོན་སོ་ཡི་ཟེར་མས། དེ་འབད་ནི་འདི་གིས་གྲུབ་ཆེན་ཏི་ལི་པ་གིས་ཏེ་བང་ག་ལ་གི་གཡུས་འདི་ཏེ་ད་གསང་སྔགས་ཀྱི་ཆོས་འདི་གསུངས་ཏེ་སྦེ་ཚར་གསུམ་ཏེ་སྟོངམ་སྟོན་བཏང་ད་པས་ཟེར་མས། དེ་ནང་གི་མི་འདི་ཚུ་ཏེ་གསང་སྔགས་ཀྱི་ཆོས་གསུངས་ཉམས་སུ་ལེན་པའི་སྒོ་ལས་ཏེ་ཡར་དག་པའི་ཞིང་འདི་ཚུ་ནང་ལུ་སྐྱེ་བ་ལེན་འགྱོ་སྟེ་སྦེ་ཨ་ནི་སྦེ་ཏེ་ཚར་གསུམ་སྟོངམ་སྟོན་བཏང་ཡི་ཟེར་མས། ད་ལགས་སོ། ད་ཨ་ནཱ་ཚུན་ཚོད་འདི་གིས་ད་གྲུབ་ཆེན་ཏི་ལི་པ་གིས་ཏེ་ང་བཅས་ར་གདུལ་བྱ་སེམས་ཅན་དམན་པ་འདི་ཚུ་དང་ཅོག་ར་འཐདཔ་སྦེ་ཏེ་བསྟེན་ཏེ་སྦེ་ད་ལམ་སྦྱངས་པའི་གི་ཚུལ་བསྟན་པའི་གི་ཏེ་རྣམ་ཐར་འདི་ཨིན་ཟེར་ཞུ་ནི།